ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་ཏེ་ང་བཅས་ར་འབྲུག་མི་ཡོངས་ཏེ་ག་ར་ཆོས་སེམས་ཅན་ཅིག་ཨིནམ་ལུ་བརྟེན་ཏེ་གིས་སྦེ་ཕན་ཐམས་ཅད་ཆོས་ཟེར་ཏེ་ག་ར་ཆོས་ཧ་གོ་ལས་བརྟེན་ཏེ་གིས་སྦེ་ཏེ་ཕ་དང་བུ་ཟེར་ཏེ་གཉེན་དང་གྲོགས་ཟེར་ཏེ་ཏེ་དེ་བཟུམ་མའི་གི་བརྩེ་གདུང་བསྐྱེད་ཤེས་མི་དང་བྱམས་བརྩེ་བསྐྱེད་ཤེས་མི་གི་མི་ཙང་ཙང་ར་ཨིན་ཞུ་ནི་ལགས། ཏེ་ཨིན་དེ་ར་འབད་རུང་ཏེ་ག་ར་སངས་མ་རྒྱས་པའི་སེམས་ཅིག་འབདཝ་ད་ལུ་ད་འཕྲལ་འཕྲལ་སྐབས་འདི་ནང་ལུ་ཏེ་བཟའ་ཚང་གི་བར་ན་འབད་རུང་འདྲ་གཉེན་དང་གྲོགས་ཀྱི་བར་ན་འབད་རུང་འདྲ་ཕམ་དང་བུ་གཞི་གི་བར་ན་འབད་དེ་ར་འབད་རུང་འདྲ་དེ་ནང་ལུ་ཏེ་ནང་འཁོད་ཀྱི་ཏེ་གདུག་རྩུབ་ཀྱི་ཏེ་བྱ་ཐབས་དུ་མ་དང་དུམ་གྲ་རེ་ཐོན་སྲིད་འབདཝ་ད་ལུ་ཏེ་དེ་ཚུ་གི་དོན་ལུ་ཏེ་ཞབས་ཏོག་ཕུལ་མི་དང་ཏེ་དེ་ནང་ལུ་ཏེ་དེ་ལས་ལམ་སྟོན་ཕུལ་མི་དེ་ཚུ་ཡང་ཏེ་ཡིག་ཚང་ཏེ་ང་བཅས་ར་གི་གཞུང་གི་ཁ་ཐུག་ཨིན་རུང་འདྲ་གཞུང་མིན་ལས་སྡེ་ཨིན་རུང་འདྲ་དེ་ཚུ་ལེ་ཤ་ཅིག་ར་བཙུགས་ཏེ་གིས་སྦེ་ཡོད་ཞུ་ནི་ལགས། ད་དེ་གི་ནང་དེ་ནང་ལས་ཏེ་ང་བཅས་ར་གི་འབྲུག་མི་ཡོངས་ཀྱིས་མཁྱེན་ལགས། ད་གི་དང་ཞག་ཁམས་ཅིག་གུ་ལུ་རྒྱལ་ཡོངས་གནས་ཚད་ཁར་ལུ་འགྲོ་འགྲུལ་བཀག་དམ་འབད་བའི་གི་ནམ་དུས་ལུ་ལས་ཏེ་མང་ཤོས་ཅིག་ལུ་སྟབས་བདེཝ་མ་བདེཝ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ག་ར་གཟིམ་ཅུང་འདི་ནང་ལུ་འདི་ལྟ་བུ་ན་བུ་དྲོ་པ་ལས་ཕྱི་རུ་ཚུན་ཚོད་ཏེ་གཅིག་གིས་གཅིག་ཏེ་གདོང་དང་དཔྱལཝ་འདི་བལྟ་སྟེ་གིས་སྦེ་སྡོད་པའི་གི་ནམ་དུས་ལུ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་སྟབས་བདེཝ་མ་བདེཝ་གི་ཏེ་གནས་སྟངས་ཡང་ཏེ་ལེ་ཤ་ཅིག་ར་འབྱུང་སྲིད་དོ་ཡོདཔ་འོང་ནི་མས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དེ་སྒང་ལས་རོགས་ཏེ་ཕྲང་སྟེ་ར་ཞུ་དགོ། ཏེ་རོགས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་བཟུམ་སྦེ་གི་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཏེ་དེ་བཟུམ་སྦེ་གི་གཞན་མི་གི་གཙུག་སྡེ་ཚུ་གིས་ཏེ་དེ་ནང་ལུ་ཞབས་ཏོག་དང་ཏེ་ལམ་སྟོན་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ཕུལ་དང་ཕུལ་བཞིན་དུ་སྦེ་ར་ཡོད་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་རུང་ད་རུང་ར་མ་གཞི་གི་ད་ལྟོ་གི་གནས་སྟངས་ནང་ལུ་རྒྱལ་ས་ལྟེ་བ་ལུ་ཏེ་འགྲོ་འགྲུལ་བཀག་དམ་ཨིན་དེ་ར་འབད་རུང་ཏེ་དེ་གི་རྗེས་འདི་ཏེ་རྫོང་ཁག་མང་ཤོས་ཅིག་ནང་ལུ་ཕོག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་དེ་ཚུ་ཡང་ཏེ་ད་རེས་ཀྱི་ད་རུང་འགྲོ་འགྲུལ་བཀག་དམ་འདི་ནང་ལུ་ཡང་ད་དེ་བཟུམ་མའི་གི་ཏེ་ནང་འཁོད་གདུག་རྩུབ་ཀྱི་དཀའ་ངལ་འདི་མི་འབྱུང་ག་ཟེར་བའི་གི་ཏེ་ཐུགས་ཀྱི་ཚ་གྱང་སྦོམ་བཞེས་ཏེ་གིས་སྦེ་ཏེ་ད་རེས་ཀྱི་ཐད་ཁར་འབདཝ་ད་དམིགས་བསལ་དུ་ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ར་ཏེ་དམིགས་བསལ་དུ་ཏེ་བཀའ་རྒྱ་ཚུ་ཏེ་མ་བཏུབ་བཏུབ་སྦེ་ར་གནང་སྟེ་གིས་སྦེ་ཏེ་དེ་ཚུ་ཏེ་ནང་འཁོད་ཏེ་བཟའ་ཚང་གི་ཏེ་གདུག་རྩུབ་དང་ཏེ་བཅད་རྩུབ་ཀྱི་ཏེ་གནས་སྟངས་རེ་ཤར་ཏེ་གིས་སྦེ་འབད་བ་ཅིན་ཁོང་ལུ་ཞབས་ཏོག་འདི་ཚུ་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ཏེ་ཕུལ་དགོ་པའི་གི་ཏེ་བཀའ་རྒྱ་དང་བཀའ་སློབ་དེ་སྦེ་ལམ་སྟོན་འདི་ཚུ་གནང་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ཐད་ཀར་ཏེ་ད་རེས་དེ་ནང་ལུ་ཏེ་ཕྱག་ལཱ་གནང་མི་འདི་ཏེ་ང་བཅས་ར་གི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་བཟུམ་སྦེ་གི་རྒྱལ་ཡོངས་ཨམ་སྲུ་དང་ད་ཨ་ལུ་ལྷན་ཚོགས་འདི་ཨིནམ་ལུ་བརྟེན་ཏེ་གིས་སྦེ་ད་ཁོང་གི་ཁ་ཐུག་ལས་ཏེ་འདི་ཚུ་ལུ་གྲ་སྒྲིག་ཚུ་ག་དེ་སྦེ་འབད་དོ་ག་ཧེ་མ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ད་རེས་ལྷག་པར་དུ་ཞབས་ཏོག་འདི་ལེགས་ཤོམ་སྦེ་ཕུལ་ནི་དང་ཕན་ནུས་ཅན་སྦེ་ཏེ་བྱིན་ནི་ལུ་ཏེ་ཉམས་མྱོང་ཚུ་ག་དེ་སྦེ་ཐོབ་ཅི་ག་ཐོག་ལས་དེ་སྦེ་ཕུལ་ནི་ཨིན་ཞུ་ནི་ལགས། ད་ཅི་ཏེ་ད་རེས་ཀྱི་ནད་ཡམས་ཀྱི་གནས་སྟངས་ལུ་བརྟེན་ཏེ་གིས་སྦེ་འབདཝ་ད་ལུ་དང་པ་ང་བཅས་ཀྱིས་ཕྱི་ཁར་འགྱོ་སྟེ་གིས་སྦེ་དྲི་ལན་འབད་ནི་གི་གནས་སྟངས་ཡང་མི་བདེ་ཞུ་ནི་ལགས། ད་གེམ་འདི་ཚུ་ཕྱི་ལས་ནང་ན་ཞུ་སྟེ་འབད་རུང་ཏེ་དུམ་གྲ་ཅིག་ད་རེས་ཏེ་ནང་འཁོད་ཀྱི་ཏེ་ནད་ཡམས་འདི་ཁྱབ་སྤེལ་ཨིན་པའི་གི་རྟགས་མཚན་བྱུང་འབདཝ་ད་ལུ་ཏེ་རང་གིས་རང་ར་ཏེ་ཟུར་ཏེ་གིས་སྦེ་ཏེ་འབད་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་གློག་རིག་ཡོངས་འབྲེལ་སི་ཀའིཔ་གི་ཐོག་ལས་སྦེ་ཏེ་དེ་སྦེ་འགོ་འདྲེན་འཐབ་སྟེ་གིས་སྦེ་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འབད་བ་ཅིན་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ནང་ལས་ཏེ་ད་ལྟོ་གནས་སྐབས་ཀྱི་ཏེ་སྐད་ཆ་མདོ་ཆེན་ཏེ་ཨམ་ཚེ་རིང་སྒྲོལ་དཀར་ང་དང་གཅིག་ཁར་ཡོད་ཞུ་ནི། ཏེ་ད་ལྟོ་ང་གིས་ནཱ་ད་ནཱ་ལས་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པས་ག་ལགས། ལེགས་ཤོམ་སྦེ་གོ་ཡི་ལགས། ལགས་སོ་ཨ་མ། ད་དང་པ་ར་ནཱ་གིས་ད་རེས་ཏེ་གནམ་མེད་ས་མེད་དུས་ཚོད་ཁག་ཕྱག་ལཱ་དཀའ་བའི་གི་ནམ་དུས་ལུ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་ར་ཏེ་སྡེ་ཚན་འདི་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་འབྲེལ་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་དང་པ་ར་ང་ར་གི་དྲི་བ་འདི་ལགས། ད་དང་པ་ར་ད་ཁ་ཙ་ཏེ་ང་བཅས་ར་གི་ཏེ་མི་སྡེ་བརྡ་བརྒྱུད་ཕེསི་བུཀ་གདོང་དེབ་ཚུ་ནང་ལུ་ཏེ་མི་དབང་རྒྱལ་བཙུན་མཆོག་གི་ཏེ་གསུང་འཕྲིན་ཏེ་དེ་བཟུམ་སྦེ་གི་བཀའ་སློབ་ལམ་སྟོན་བཟང་པོ་འདི་ཏེ་དར་ཁྱབ་སྦོམ་སྦེ་ར་འགྱོ་སྟེ་གིས་སྦེ་ཏེ་མི་མང་ག་ར་གིས་ཏེ་ལགཔ་གཉིས་གཅིག་བཟོ་སྟེ་གིས་སྦེ་གསོལཝ་བཏབ་སྟེ་གིས་སྦེ་དེ་ནང་ལུ་ཏེ་གུས་ཞབས་དང་བརྩི་བཀུར་སྦོམ་བསྐྱེད་མཐོང་འབདཝ་ད་ལུ་ནཱ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་དང་པ་ར་འདི་ཏེ་གསུང་འཕྲིན་འདི་མཇལཝ་ཅིག་ལགས། ག་དེ་སྦེ་ཚོར་སྣང་བྱུང་ཡི་ག་ཟེར་མི་ཅིག་ལགས། ལགས། གནམ་མེད་ས་མེད་ད་རེས་ནཱ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་ཀྱིས་ད་ཧང་སྟོང་མ་ད་ཨ་ནི་ལོག་ཌའུན་འདི་ཐོནམ་ད་གནམ་མེད་ས་མེད་བཅའ་དུ་འཐབ་ཅི། དེ་ལས་ཨ་ཙི་འདྲོག་ཡང་འདྲོག་ཅི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཡ་ད་རུང་ཁ་ཙ་ཁ་ཉིནམ་བཟུམ་སྦེ་ཐོན་པ་ཅིན་ད་ང་བཅས་ཀྱིས་སྦེ་ཨ་ནི་ཀོ་ཨོར་ཌི་ནེ་ཊེཌ་སར་བི་སེས་འདི་ཚུ་ད་ལྟོ་ང་བཅས་ཀྱིས་ལེགས་ཤོམ་སྦེ་མཇུག་བསྡུ་མ་ཚུགས། ལེགས་ཤོམ་སྦེ་པི་རི་པེར་འབད་མ་ཚུགས་ཟེར་གནམ་མེད་ས་མེད་སེམས་ལུ་ཚ་གྱང་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སེམས་ནང་ཚ་གྱང་བྱུང་བྱུང་བའི་བར་ན་ར་དེམ་ཅིག་བར་ན་ར་རོགས་མི་དབང་རྒྱལ་བཙུན་གྱི་ཡིག་ཚང་ནང་ལས་ཏེ་ད་ཨ་ནི་སྦེ་བཙུགས་གནང་ཡི་ཟེར་ཨ་ནི་སྦེ་གོ་བ་ཨ་ནི་སྦེ་ལྷོད་ཞིནམ་ལས་གནམ་མེད་ས་མེད་བློ་ར་བདེ་པ་པ་འགྱོ་ཡི་ཟེར་ཞུ་ནི་སྦེ་ཨིན། ད་ཡ་མི་དབང་རྒྱལ་བཙུན་གྱི་ཡིག་ཚང་ནང་ལས་ར་དེ་སྦེ་འོང་མི་ག་ལས་ད་ང་བཅས་ཀྱིས་ ཨམ་སྲུ་དང་ཨ་ལུ་ཚུ་དཀའ་ངལ་ཡོད། སྡོད་ས་ལུ་ཁོང་ར་ལེགས་ཤོམ་སྦེ་སྡོད་མ་ཚུགས། ནང་འཁོད་ཚུན་ཚོད་ཐོན་འབད་མི་འདི་ཚུ་ལུ་གནམ་མེད་ས་མེད་འདི་ནང་ལུ་ང་བཅས་ཁོང་ལུ་ལེགས་ཤོམ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་ནཱ་ལུ་ད་སྐད་ཆ་བསྡུ་ཅིག་ལུ་ད་ཅི་འདི་ཞུ་དགོ་ནི་མས་ལགས། ད་ཧེ་མ་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲོ་འགྲུལ་བཀག་དམ་འབད་བའི་གི་ནམ་དུས་ལུ་འབདཝ་ད་ལུ་ནཱ་བུ་ལུ་དེ་བཟུམ་མའི་གི་ད་དཀའ་ངལ་ཚུ་ག་དེ་སྦེ་ར་བྱུང་ཡི། ཉོགས་བཤད་བཀོད་མི་འབད་རུང་སྙན་ཞུ་འབད་མི་འབད་རུང་ཞབས་ཏོག་ལེན་མི་འབད་རུང་ག་དེ་སྦེ་ཐོན་ཡི་ལགས། ཧེ་མ་གི་གནས་སྟངས་ནང་ལུ་ལགས། ད་སྔོན་མ་གི་ལས་གནས་སྟངས་ནང་ལུ་ཡང་གནམ་མེད་ས་མེད་ང་བཅས་ཀྱིས་ད་ཞུ་ཞུ་ས་ཨིན། བརྒྱ་ཆ་ལས་འབད་བ་ཅིན་བརྒྱ་ཆ་36.6པར་སེནཊ་ཨ་ནེམ་ཅིག་ཡར་སེང་འགྱོ་སྟེ། ཏེ་ད་ང་བཅས་ར་གི་ཁས་བླངས་པ་རྫོང་ཁག་21ནང་ཡོད་མི་ཁས་བླངས་པ་ག་ར་གིས་རྩ་འགེངས་ཏེ་འདི་ལུ་གདོང་ལེན་འབད་དེ་ཏེ་གནམ་མེད་ས་མེད་ཆ་རོགས་སྦོམ་མཛད་ཅི་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་ནང་ལུ་སྙན་ཞུ་ཕུལ་མི་འདི་36.6ཡར་སེང་འགྱོ་ཡི་ཟེར་མི་འདི་ང་བཅས་རྒྱལ་ཁབ་ག་ར་ནང་ལས་ཀྱི་ཨ་ནི་གནས་ཚུལ་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཡང་རི་ནིའུ་ནང་འོང་མི་གི་ཙམ་ཙམ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ག་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་གོ་བ་འདི་ཚུ་ལེན་བལྟཝ་ད་འདི་གནམ་མེད་ས་མེད་སེམས་སྐྱོ་སི་སི་གི་གནས་སྟངས་རེ་ཐོན་ཡི་ཟེར་ཞུ་ནི་སྦེ་ཨིན། དཀའ་ངལ་ད་འདི་ནང་ལུ་ནང་འཁོད་ཚུན་ཚོད་རྐྱངམ་ཅིག་མེན་པར་ང་བཅས་ར་གི་བུམོ་ན་གཞོན་འདི་ཚུ་ཨ་ལུ་ཆགས། ཏེ་ལ་ལུ་ཨ་ལུ་འདི་ནང་ལུ་ཁོང་ད་ག་དེ་སྦེ་ཆགས་ཆགསཔ་ཨིན་ན་འདི་ད་འདི་ག་གི་ལགས། མི་ག་ར་གིས་ཤེས་འོང་ཟེར་ཞུ་ནི་སྦེ་ཨིན། ལགས། དེ་གུ་ལུ་དེ་ལས་ད་རུང་ཨ་ལུ་ཆུང་ཀུ་ཁྱིམ་ནང་ཡོད་མི་འདི་ཚུ་ཏེ་ལུས་འབྲེལ་དབང་བཙོང་འབད་ལགས། འབད་མི་ཡང་ཤུལ་ལས་གནང་བ་དགོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ལ་ལུ་ཅིག་གཡོག་བྱང་ཁྱིམ་ནང་ལུ་ད་ཁྱིམ་འདི་ང་བཅས་ཀྱིས་ད་ཨིང་ལིཤ་ནང་འབད་བ་ཅིན་ད་ཨེ་བོཌ་ཟེར་ཞུ་འོང་ལགས། རང་གི་དགའ་ཏོག་ཏོ་སྦེ་སྡོད་ས་འདི་ནང་ལུ་པྲོ་ཊེག་ཤཱན་ཡོད་པའི་གི་ལགས། ས་གོ་ཅིག་སྦེ་འབད་ནི་དེ་གིས་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་སྡོད་ནི་གི་ས་གོ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་འདི་ག་ང་བཅས་ཀྱི་ལོག་ཌའུན་དང་པ་འབདཝ་ད་འདི་དེ་སྦེ་ལ་ལུ་ཅིག་ལུ་ག་ར་ལུ་མེན་ལགས། ལ་ལུ་ཅིག་ལུ་དེ་སྦེ་མ་བྱུང་མས་ཟེར་ཞུ་ནི་སྦེ་ཨིན། ཁོང་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་བྱུང་ནུག། ཏེ་འདི་དང་འདྲཝ་སྦེ་ད་ལ་ལུ་ཅིག་ལུ་འདི་ང་བཅས་ཀྱིས་ཞབས་ཏོག་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན། ལ་ལུ་ཅིག་ལུ་འདི་ང་བཅས་ཀྱིས་ཕུལ་མ་ཚུགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ང་བཅས་ཀྱིས་ཁོང་ལུ་ག་དེ་སྦེ་ལ་ལུ་ཅིག་གིས་འདི་སྙན་ཞུ་ཕུལ་ནི་མིན་འདུག་ཟེར་ཞུ་ནི་སྦེ་ཨིན། ལ་ལུ་ཅིག་ལུ་འདི་ཡོད་དེ་འབད་རུང་ར་ཕར་ལུ་ང་བཅས་ཀྱིས་རྒྱབ་སྐྱོར་འབད་བར་ལྷོད་མ་ཚུགས། རྒྱབ་སྐྱོར་འདི་ཊེ་ལི་ཕོན་ནང་ལས་རྐྱངམ་ཅིག་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ད་ལྟོ་ད་ནཱ་ད་ལྟོ་གནས་སྐབས་ཀྱི་ཏེ་སྐད་ཆ་མདོ་ཆེན་ཁ་ཐུག་ལས་ཏེ་གནམ་མེད་ས་མེད་བློ་ཕམ་བྱུང་མི་གི་ཏེ་དེ་བཟུམ་མའི་གི་ཏེ་ལོ་རྒྱུས་ནང་ཁར་ཏེ་དེ་སྦེ་གི་ཏེ་རྒྱལ་ཡོངས་གནས་ཚད་ཀྱི་འགྲོ་འགྲུལ་བཀག་སྡོམ་སྐབས་ལུ་དེ་སྦེ་བྱུང་ཡོད་པའི་གི་གནས་ཚུལ་ཚུ་མི་མང་ལུ་ཞུ་གནང་སྟེ། ད་ཅི་ང་རའི་ཁ་ཐུག་ལས་ནཱ་ཞུ་དགོ་མི་ཅིག་འདི་ལགས། ད་དེ་བཟུམ་མའི་གི་ཏེ་རྒྱུ་རྐྱེན་འདི་བྱུང་མི་གི་ནང་དུ་ལུ་ད་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་བྱུང་མི་གི་ནང་ལུ་གནད་དོན་འདི་ནང་ལུ་ད་འབྱུང་ཁུངས་ཅིག་འོང་པ་ལགས། ཡང་རྒྱབ་ཁུངས་ཅིག་འོང་། ད་རྒྱུ་རྐྱེན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བའི་གི་ཏེ་ཐུགས་དཔྱད་ཚུ་ག་དེ་སྦེ་གནང་ཡི་ལགས་ནཱ་བུ་གིས། ད་འདི་ནང་ལུ་ཁག་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ཅིག་འདི་ལའིཀ་སེམས་ཁམས་ཀྱི་ནད་གཞི་བཟུམ་ཅིག་སྦེ་ཚོར་སྣང་འོང་མས་ཟེར་ཞུ་ནི་སྦེ་ཨིན་ལགས། ད་མེན་ཊལ་ཧེལཐ་མི་ཨ་ནི་སྦེ་ཁྱིམ་ནང་ཉིནམ་ཁལ་གཅིག་ཟླཝ་གཅིག་ཨ་ནི་སྦེ་ཁྱིམ་ནང་དམ་དམ་ས་སྡོདཔ་ད་འདི་ད་གཅིག་གཅིག་ལུ་བུང་སྒམ་གཅིག་གཅིག་ད་ཨ་ནི་ཕེཌ་ཨཔ་འགྱོ། ཏེ་གཅིག་གིས་གཅིག་སླབ་ནི་མ་ཉན་སྦེ་ཨ་ནི་བཟུམ་སྦེ་གི་དཀའ་ངལ་ལས་ཐོན། ཏེ་ལ་ལུ་ཅིག་འདི་ཁོང་ཁོང་ར་ལུ་ད་དཀའ་ངལ་མ་དངུལ་གྱི་དཀའ་ངལ་ལས་ཐོན། ཏེ་ལ་ལུ་ཅིག་འདི་ད་སྨྱོ་རྫས་ལ་ལུ་ཅིག་ཆང་ཨ་ནི་གིས་སྦེ་ཤུགས་ཐལ་ཏེ་སྦེ་འགྱོ་ས་ག་ཏེ་མེད། ཏེ་ལ་ལུ་ཅིག་ཏེ་ད་རང་འབད་རུང་འདྲ་རོགས་འབད་རུང་འདྲ་ཁྱིམ་གཅིག་ཀམ་ར་གཅིག་གི་ནང་འཁོད་ནང་བཙུགས་བཞགཔ་ད་འདི་ད་གྷན་ཊ་གཅིག་འདི་ཕར་བཞག་མི་སྣ་ལྔ་ཡང་མི་ཆང་འོང་ཟེར་ཞུ་ནི་སྦེ་ཨིན་ལགས། ལགས། བཟའ་ཚང་ག་ར་ཁྱིམ་ནང་ཟེར་བཙུགས་སྦེ་ཀམ་ར་གཅིག་ནང་བཙུགས་སྦེ་ར་འདི་ནང་ལུ་གདོང་གུ་རྐྱབ་སྦེ་སྡོདཔ་ད་འདི་ཏེ་ཧེ་མ་ལས་འདི་ནང་ལུ་དཀའ་ངལ་ཡོད་ས་འདི་གུ་ལས་དཀའ་ངལ་ནང་ལས་འགྱོ་ཐོན་ནི་གི་ཚབ་མ་འདི་ནང་ཧེང་སྐལ་ ཁོང་འདི་ཚུ་འདི་ནང་དཀའ་ངལ་ནང་བཙུགས་དོ་བཟུམ་ཅིག་སྦེ་ཚོར་སྣང་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ད་ལྟོ་ནཱ་གིས་ཏེ་དེ་བཟུམ་མའི་གི་སྟབས་བདེ་མ་བདེཝ་ག་དེ་སྦེ་ར་བྱུང་ཡི་ག། ད་དེ་ནང་ལུ་འབྱུང་དགོ་པའི་གི་རྒྱབ་ཁུངས་ག་ཅི་ཨིན་ན་ལེགས་ཤོམ་སྦེ་ར་ཏེ་ད་ལྟོ་མི་མང་ལུ་ཞུ་གནང་སྟེ། ད་ཁག་ཆེ་བ་ཅིག་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ལགས། ད་མི་དབང་རྒྱལ་བཙུན་མཆོག་གིས་ད་ང་བཅས་ར་གི་ཨམ་སྲུ་དང་ཨ་ལུ་ལུ་ག་དེམ་ཅིག་ཐུགས་བརྩེ་བ་དང་བྱམས་པ་ཡོདཔ་ཨིན་ན་ད་ང་བཅས་ར་གིས་ག་ར་གིས་ལེགས་ཤོམ་སྦེ་ར་ཏེ་ཧ་གོ་ཚུགས་པས། ཏེ་དེ་ཡང་ཏེ་ཁ་ཙ་གི་ཏེ་གཞུང་འབྲེལ་གྱི་ཏེ་དེ་ནང་ལུ་གསུང་འཕྲིན་དང་བཀའ་རྒྱ་འདི་ལུ་ལམ་སྟོན་འདི་ལུ་བལྟ་སྟེ་གིས་སྦེ་ག་ར་གིས་ཧ་གོ་ཚུགས་པས། ད་ཨ་ནི་འབདཝ་ད་ལུ་ད་ཨམ་སྲུ་ཆ་ཁྱབ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་ར་ད་རེས་ཀྱི་གནས་སྟངས་ནང་འབདཝ་ད་ལུ་མི་དབང་མངའ་བདག་རྒྱལ་པོ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཏེ་ཐུགས་ཀྱི་བརྩེ་བ་འདི་ཏེ་ག་དེ་སྦེ་གནངམ་ཨིན་ན་རྒྱབ་སྐྱོར་ག་དེ་སྦེ་གནངམ་ཨིན་ན་ཞུ་དགོཔ་མིན་འདུག། ཏེ་ད་རུང་འདི་ནང་ལུ་ལྷན་ཐབས་འབད་རུང་རྒྱབ་སྐྱོར་འབད་རུང་འབད་དགོ་མི་ཅིག་འདི་ཅིག་ནཱ་ཏེ་ཨམ་སྲུ་ཆ་ཁྱབ་དང་ལྕོགས་གྲུབ་ཡར་རྒྱས་ལས་སྡེ་འབདཝ་ད་ལུ་ད་ནཱ་བུ་གིས་ག་དེ་སྦེ་ལགས། ད་ཡར་ལས་ཏེ་འདི་ཚུ་གི་འདི་བཟུམ་མའི་གི་ཞབས་ཏོག་སྡོད་གནས་འདི་ཚུ་ཡང་སོ་སོ་སྦེ་བཟོ་སྟེ་གིས་སྦེ་ཡོད་ཟེར། ཏེ་འདི་ནང་ལུ་ཏེ་འབད་དགོཔ་བཅའ་དགོ་པའི་གི་གནས་སྟངས་འདི་ཚུ་ཡང་ག་ར་གྲ་སྒྲིག་ཡོད་ཟེར་རུང་ཏེ་ནཱ་རྒྱབ་སྐྱོར་འདི་ཅིག་ནཱ་བུ་གིས་ར་ཕུལ་དགོ་ནི་མས། འདི་ཚུ་ག་དེ་སྦེ་གྲ་སྒྲིག་ཡོད་ག་ཟེར་མི་ཅིག་ལགས། ད་འདི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཧེ་མ་མ་འབདཝ་གི་ལཱ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། འདི་ད་ང་བཅས་རི་ནིའུ་གི་ཧོངས་ལས་འབདཝ་ད་འདི་ང་བཅས་ཀྱི་དམིགས་ཡུལ་དང་འདི་ང་བཅས་ར་གི་ལཱ་ངོ་མ་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ཁ་ཐུག་ལས་ད་རྒྱལ་བཙུན་རིན་པོ་ཆེ་གིས་ད་གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་ཨ་ནི་བཟུམ་ཅིག་བཙུགས་གནངམ་ད་ང་བཅས་ཧོངས་ལས་འདི་ད་ང་བཅས་ཀྱི་སྲོག་ལས་ལྷགཔ་སྦེ་ད་ང་བཅས་འདི་ནང་ལུ་ག་དེ་དྲག་དྲག་ཕྱག་ཞུ་ཚུགས་ང་བཅས་ཞུ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་རི་ནིའུ་གི་ཧོངས་ལས་འདི་གཅིག་འདི་ང་བཅས་ཀྱི་ཨ་ཝེར་ནེསི་པོ་རོ་གརེམསི་ད་ང་བཅས་ཀྱིས་གོ་བ་བརྡ་སྤྲོད་ཕུལ་ནི་འདི་མས་ལགས། འདི་ང་བཅས་ཀྱིས་ཕུལ་ཕུལ་ས་ཡོད་ཟེར་ཞུ་ནི་སྦེ་ཨིན། ད་རུང་འདི་ལས་ལྷགཔ་སྦེ་ད་རུང་ང་བཅས་ཀྱིས་གྲ་སྒྲིག་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་བི་བི་ཨེསི་ནང་ལས་སྦེ་ང་བཅས་ཀྱིས་ད་ཨ་ཝེར་ནེསི་པོ་རོ་གརེམ་འདི་ལགས། ལགས། དེ་ལས་ང་བཅས་ར་གི་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གི་ཧོངས་ལས་ཡང་གནམ་མེད་ས་མེད་འདི་ནང་ལུ་ཐུགས་ཚ་གྱང་ཡོད་ཟེར་ཞུ་ནི་སྦེ་ཨིན། དེ་ཕརསཊ་ལོག་ཌའུན་ནང་ཀོ་བིཌ་འདི་ཐོནམ་ད་རྒྱལ་ཡུམ་གྱིས་ང་བཅས་ར་གི་རྒྱལ་ཁབ་ནང་རྒྱང་ཐག་ཊི་ཝི་ལས་སྦེ་ང་བཅས་ལུ་གོ་བ་བརྡ་སྤྲོད་མི་མང་ལུ་གོ་བ་བརྡ་སྤྲོད་གནང་སྟེ་ཡོད་ཟེར་ཞུ་ནི་སྦེ་ཨིན། འདི་ནང་ལུ་ནེ་ཤ་ནཱལ་ཨེ་ཌེ་རེསི་ཅིག་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ཡང་ང་བཅས་ཀྱིས་ལོག་སྟེ་ར་རི་བོརོཌ་ཀཱསཊ་སྦེ་ཨ་ནི་སྦེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ཀྱི་ད་ཀའུན་སི་ལིང་སར་བི་སེསི་ཨིན་མས། ཀའུན་སི་ལིང་སར་བི་སེསི་ད་ག་ཏེ་ལུ through social media, through telephone, ད་གདོང་གུ་ཨ་ནི་ཕེསི་ཊུ་ཕེསི་འབད་དེ་འབད་རུང་ར་ང་བཅས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་གོ་བ་བརྡ་སྤྲོད་དེ་ལས་ཨིན་ཕོར་མེ་ཤཱན་ཌེསཀ་ཟེར་ཡོད་ལགས། ང་བཅས་ཀྱི་ད་མི་འདི་ཚུ་གིས་ད་ཁོང་ལུ་ཨིན་ཕོར་མེ་ཤཱན་རེ་དགོ་ག་ཏེ་འགྱོ་ན་མ་ཤེས། ད་ད་རིས་དྲོ་པ་ནཱ་ད་ལྟོ་ང་བཅས་བི་བི་ཨེསི་ནང་མ་ཐོན་མི་སྔོན་མ་ཊེ་ལི་ཕོན་ཅིག་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཊེ་ལི་ཕོན་ནི་ཏེ་འདི་ནང་ལུ་ཏེ་ཨིན་ཕོར་མེ་ཤཱན་དང་ཨ་ནི་ཨ་ལུ་མ་ཆགས་ནི་གི་སྨན་འདི་ག་ཏེ་ལས་ཐོབ་ག་ཟེར་མས་ལགས། ཏེ་འདི་ད་ང་བཅས་ཀྱི་གསོ་བའི་ལྷན་ཁག་ནང་དྲི་བ་དྲིས་ལན་འབད་འབདཝ་ད་འདི་ནང་ལུ་ཨ་ལུ་མ་ཆགས་ནི་གི་སྨན་འདི་ཁོང་གིས་བྱིན་ནི་མས། ཨའི་པིལ་ཟེར་མི་འདི་ཁོང་གིས་བྱིན་ནི་མས་ཟེར་མས་ལགས། ལགས། ད་དེ་ག་དེ་སྦེ་ཁོང་ལུ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཨ་ནི་ལོག་ཌའུན་ཊའིམ་ནང་སྔོན་མ་གི་ལོག་ཌའུན་ནང་ཨམ་སྲུ་དག་པ་ཅིག་འོང་ཡི་ཟེར་ཞུ་ནི་སྦེ་ཨིན། ལགས། ཁོང་གིས་ང་བཅས་ག་ཅི་སླབ་མས་ཟེར་བ་ཅིན་ཨ་ནི་ལོག་ཌའུན་འདི་མེད་པ་ཅིན་ང་ངེ་གི་ཨ་ལུ་འདི་མ་ཆགས་འོང་ཟེར། ལ་ལུ་ཅིག་ཟླཝ་བདུན་སྦེ་ཡོད་ལགས། ད་ལྟོ་ཨ་ལུ་སྐྱེས་ཚར་ས་སྦེ་ལ་ལུ་ཅིག་ཟླཝ་དགུ། ལགས། ཅིག་འོ་དེ་འདུག། ཏེ་ཁོང་གིས་ཨ་ནི་སྦེ་སླབ་མས་ལགས། ད་ལོག་ཌའུན་འདི་མེདཔ་ཨིན་པ་ཅིན་ང་ཨ་ལུ་འདི་མ་ཆགས་འོང་ཟེར། ད་ལོག་ཌའུན་གྱིས་སྦེ་ང་ཨ་ལུ་ཆགས་ཡི་ཟེར། ཏེ་ཨ་ནི་བཟུམ་གྱི་ཞབས་ཏོག་ཡང་ཏེ་ཨ་ནི་ཕུལ་དགོཔ་ཏན་ཏན་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་ལོག་ཌའུན་ནང་། ལགས། ཅིག་ནང་ལུ་ད་འཕྲོ་མཐུད་དེ་ཅིག་ཞུ་དོ་ཞུ་བ་ཅིན་ད་ལྟོ་གི་སྡེ་ཚན་འདི་ལུ་བལྟ་སྟེ་གིས་འབདཝ་ད་ལུ་ད་ལོགས་གཅིག་ཁ་ལས་འབདཝ་ད་ལུ་གསོ་བའི་ལྷན་ཁག་གི་ཁ་ཐུག་ལས་འདི་བཟུམ་མའི་གི་མཐུན་རྐྱེན་གྱི་ཞབས་ཏོག་འདི་ཏེ་ཕུལ་ནི་མེད་ཟེར། ཏེ་ད་ལྟོ་ནཱ་ཨམ་སྲུ་ཆ་ཁྱབ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་འབད་བ་ཅིན་གནས་སྟངས་དང་འཁྲིལ་ཏེ་གིས་སྦེ་རྒྱབ་སྐྱོར་འདི་ཕུལ་དགོཔ་བཟུམ་སྦེ་གི་ཏེ་དེ་སྦེ་མི་མང་ལུ་ཞུ་གནང་འབདཝ་ད་ནཱ་གཉིས་མཉམ་དུ་སྦེ་བསྟུན་གྲོས་ཚུ་ག་དེ་སྦེ་མཛད་དོ་ག་འདི་ཡང་ཁག་ཆེ་ཟེར་མནོཝ་མས་ལགས། འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་ཨ་ནི་གཅིག་ཁར་སྦེ་མཉམ་འབྲེལ་སྦེ་ཁ་སླབ་ནི་གི་གོ་སྐབས་ཅིག་མ་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ད་ད་ལས་ཕར་ཚུ་འབདཝ་ད་ད་གཅིག་ཁར་སྦེ་བློ་སླབ་ད་ང་བཅས་ཀྱིས་ཞབས་ཏོག་འདི་ག་དེ་སྦེ་ཕུལ་ན་ཨ་ནི་ཚུ་ལེགས་ཤོམ་སྦེ་ཀོ་ཨོར་ཌི་ནེ་ཊེཌ་ཨ་ནི་སར་བི་སེསི་དང་ཨེ་ཕརཊསི་འདི་ཚུ་ འབད་དགོ་པའི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་ནཱ་གིས་ད་ཧེ་མ་ལས་འབད་འབདཝ་གི་འབད་མ་འབདཝ་གི་ལཱ་ཅིག་མེན། ཏེ་ཧེ་མ་ལས་ར་འདི་གི་ལམ་བདའ་སྟེ་འོང་མི་གི་ཏེ་ལཱ་ཤུལ་ཅིག་ར་ཨིན། ཏེ་འདི་ནང་ལུ་ཏེ་སྟབས་བདེ་མ་བདེཝ་གནམ་མེད་ས་མེད་འདི་མི་འཐོན་ཟེར་མི་འདི་མི་མང་ལུ་དེ་སྦེ་ར་ཞུ་གནང་སྟེ། ཨིན་དེ་ག་ར་འབད་རུང་ལགས་ཅིག་ཏེ་ད་ཅི་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ཐད་ཀར་དུ་དང་པ་འདི་ཏེ་ཀའུན་སི་ལར་ཟེར་ཏེ་འདི་ནང་ལུ་རྒྱབ་སྐྱོར་ཕུལ་མི་ལམ་སྟོན་བྱིན་མི་གི་མི་འདི་མི་སྟོབས་འདི་ལངམ་སྦེ་དགོ་པས། གཉིས་པ་འདི་བརྒྱུད་འཕྲིན་འདི་ལ་ལུ་གིས་ག་ཏེ་བཏང་ནི་ཨིན་ན་ག་ཅི་བཏང་ས་ག་ཏེ་ལུ་བཏང་ས་ཨིན་ན་ར་མ་ཤེས་པར་འདི་མས། དེ་ཚུ་ད་བརྒྱུད་འཕྲིན་གྱི་དཔྱ་ཁྲལ་དགོངས་ཡངས་ཨང་ད་རིན་མ་ཕོག་པའི་གི་བརྒྱུད་འཕྲིན་ཨང་ཚུ་ཡང་ཡོད་ག་མེད་ག་ཅིག་ཨ་ནི་ཅིག་ཨ་ནི་གཉིས་གསུང་གནང་ཤིག་ལགས། ད་འདི་ང་བཅས་ཀྱི་བརྒྱུད་འཕྲིན་འདི་ཚུ་ཡང་འདི་གི་ནམ་བར་འདི་ཚུ་ཡང་ག་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཕེསི་བུཀ་ནང་ལས་ཕར་གསོ་བའི་ལྷན་ཁག་གིས་བྱིན་ཏེ་འདུག། NCWC གིས་བྱིན་ཏེ་འདུག། རི་ནིའུ་གིས་བྱིན་ཏེ་ཡོད། ཏེ་ད་རིས་ད་ཡར་རྒྱལ་བཙུན་གྱི་ཡིག་ཚང་གི་ནང་ལས་རུང་ནམ་བར་1010ཟེར་མི་འདི་གནང་སྟེ་འདུག། ཏེ་འདི་ཏེ་ཨ་ནི་ག་ནང་འབད་རུང་ཅིག་ནང་གནང་པ་ཅིན་ད་ཞབས་ཏོག་འདི་དེ་འཕྲོ་ལས་ལྷོད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་མཇུག་ར་ལགས་ང་ཡང་གནམ་མེད་ས་མེད་དུས་ཚོད་མི་ལེན་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་ནཱ་ཡང་གནམ་མེད་ས་མེད་ཕྱག་ལཱ་དགའ་བའི་གི་ནམ་དུས་ལུ་འབད་འབདཝ་ད་ལུ་ད་བརྒྱུད་འཕྲིན་ཡང་གཅིག་ཤུལ་གཉིས་ཤུལ་སྦེ་ད་ནཱ་གིས་ཕར་ལས་ཕར་ཏེ་འབྲེལ་བ་ཡོད་པའི་གི་གཙུག་སྡེ་དང་འགོ་དཔོན་ཚུ་བརྒྱུད་འཕྲིན་གནང་དགོ་མི་ཡང་ལེ་ཤ་ཅིག་འོང་། ད་མཇུག་ར་ལགས་ད་དེ་བཟུམ་སྦེ་གི་ཧེ་མ་ཡང་འགྲོ་འགྲུལ་བཀག་དམ་གྱི་ཉམས་མྱོང་ཅིག་ད་ད་རེས་ཀྱི་འགྲོ་འགྲུལ་བཀག་དམ་འདི་ནང་ལུ་ཡང་ད་དེ་བཟུམ་སྦེ་གི་གནས་སྟངས་འདི་གནམ་མེད་ས་མེད་འབྱུང་མ་བཅུག་ཟེར་བའི་གི་ད་ང་བཅས་ར་ཕམ་ད་ཨ་པ་འབད་རུང་འདྲ་ཨའི་འབད་རུང་འདྲ་བུ་གཞི་འབད་རུང་བུམོ་འབད་རུང་དེ་ཚུ་ལུ་བསླབ་སྟོན་འབད་རུང་འདྲ་ད་ག་ཅི་ཞུ་ནི་ཅིག་ཨ་ནི་ཅིག་ཡོད་ག་ལགས། ད་འདི་ནང་ལུ་ད་དཀའ་ངལ་འདི་མི་འབྱུང་ཟེར་ང་ཞུ་ཤེས་ར་མི་ཤེས་ཞུ་ཨ་ནི་ཞུ་ར་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་དཀའ་ངལ་ཐོན་ཏེ་འབད་བ་ཅིན་ད་འདི་ནང་ལུ་འདི་འཕྲོ་ལས་ང་བཅས་ལུ་ཨིན་ཕོརམ་སྦེ་བརྒྱུད་འཕྲིན་ལས་བཏང་འབད་བ་ཅིན་ང་བཅས་ཀྱི་ནང་ལུ་འདི་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཁྱོད་ར་གིས་ཁྱོད་ར་རྐྱངམ་ཅིག་ཨིན། སེམས་སྐྱོ་འདི་ནང་ལུ་འབོ་སྡུག་ཨ་ནི་སྦེ་སྡོད་མ་ད་ཟེར་ཞུ་ནི་སྦེ་ཨིན་ལགས། ད་རང་གིས་ར་ཕར་ལུ་བརྒྱུད་འཕྲིན་ཨ་ནི་ཊེ་ལི་ཕོན་འདི་ཚུ་བཏང་ནམ་བར་འདི་ཚུ་ཀྲིག་ཀྲི་སྦེ་བཞག། རང་གི་ཅ་ལ་འདི་ཚུ་ཀྲིག་ཀྲི་སྦེ་འབག་ནི་གི་ཅ་ལ་འདི་ཚུ་ད་འགྱོ་འགྱོཝ་ད་གི་ཅ་ལ་འདི་ཚུ་ཨ་ནི་ཚུ་ཀྲིག་ཀྲི་སྦེ་བཞག་འབད་བ་ཅིན་ཏེ་རང་ཞབས་ཏོག་འདི་ལྷོདཔ་ཅིག་རང་ཁྱིམ་ནང་ལས་ཐོན་འགྱོ་ཆོག་ཆོག་པས། ཨ་ནི་སྦེ་སྡོད་པ་ཅིན་གནམ་མེད་ས་མེད་preparedness is very important ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ད་རུང་ཁྲིམས་སྲུང་འགག་པ་གི་ནམ་བར་ཡང་ཡོད། དེ་ལས་NCWC གི་ནམ་བར་1098ཟེར་ཡོད་ལགས། འཇམ་ཏོང་ཏོ་སྦེ་དེ་ལས་1010 དེ་ལས་113ཨ་ནི་ཚུ་གནང་པ་ཅིན་ཏེ་འདི་ནང་ལུ་གྲོགས་རམ་འདི་ག་དེ་དྲག་དྲག་སྦེ་ག་དེ་མགྱོགས་མགྱོགས་སྦེ་ལྷོད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནང་ལུ་ཞབས་ཏོག་འདི་ཕུལ་ནི་གི་ག་འདི་ཡོད་ཟེར་ཞུ་ནི་སྦེ་ཨིན། ད་དེ་འབདཝ་ད་རང་གིས་རང་གནམ་མེད་ས་མེད་སྐྱོ་སྐྱོ་ར་འདྲཝ་སྦེ་བཞུགས་མ་ད་ཟེར། ད་འདི་ནང་ལུ་རང་གིས་ར་རྒྱབ་སྐྱོར་འདི་འཚོལ་དགོ། ཨ་ལུ་ཡོད་དེ་འབད་རུང་ར་ཨ་ལུ་འདི་བདག་འཛིན་འབད་གནང་ཟེར། ཏེ་ད་འདི་ནང་ལུ་ཕམ་ཤོས་ར་ང་བཅས་ཨ་ལུ་དང་ཨམ་སྲུ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཡར་རྒྱལ་བཙུན་གྱི་ཡིག་ཚང་ནང་ལས་རུང་ཕོ་རྒྱས་སྡོད་ས་གི་ཨམ་སྲུ་སྡོད་ས་གི་བཟོ་སྟེ་ཀྲིག་ཀྲི་སྦེ་བཟོ་གནང་ནུག། ཏེ་འདི་དང་འདྲཝ་སྦེ་ང་བཅས་ཀྱིས་ད་ང་བཅས་ཀྱི་ཞབས་ཏོག་འདི་ལེགས་ཤོམ་སྦེ་ཕུལ་ནི་གི་དོན་ལས་ང་བཅས་གྲ་སྒྲིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་གིས་དུས་ཚོད་བཏོན་གནང་སྟེ་གིས་སྦེ་ཏེ་ཧེ་མ་གི་གནས་སྟངས་ཡང་ག་དེ་སྦེ་བྱུང་ཡི་ག་ཟེར་ཏེ་འབྱུང་དགོ་པའི་རྒྱབ་ཁུངས་ག་ཅི་ཨིན་ན་ཟེར་ཏེ་ད་ལས་ཕར་ཡང་འབྱུང་སྲིད་ནི་གི་ཉེན་ཁ་འདི་སྦོམ་སྦེ་ར་ཡོདཔ་འབདཝ་ད་ལུ་ད་འབད་དགོཔ་བྱ་དགོཔ་ག་ཅི་ཨིན་ན་ཏེ་མི་མང་ལུ་མ་ཏོག་ཏོ་སྦེ་ར་ཏེ་ཞུ་གནང་སྟེ་ཏེ་དུས་ཚོད་བཏོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ད་ད་ལྟོ་གི་ཐད་ཁར་འབད་བ་ཅིན་ཏེ་ང་བཅས་ཀྱི་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་གནས་སྐབས་ཀྱི་ཏེ་བཀོད་ཁྱབ་མདོ་ཆེན་དང་གཅིག་ཁར་ལུ་ད་དྲི་ལན་འབད་དེ་གིས་སྦེ་ནང་འཁོད་གདུག་རྩུབ་དང་ཨམ་སྲུ་དང་ཨ་ལུ་ལུ་རྩུབ་སྤྱོད་ཀྱི་གནས་སྟངས་ཀྱི་སྐོར་ལས་ཏེ་དྲི་བ་དྲིས་ལན་འབད་དེ་གིས་དེ་སྦེ་ཕུལ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལགས་ང་བཅས་ར་འབྲུག་པའི་གི་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་བརྩེ་བ་དང་བྱམས་པ་དེ་ཚུ་ག་དེ་སྦེ་གནངམ་ཨིན་ན་ག་ར་གིས་ཏེ་མཁྱེན་གསལ་ཆེ་ཞུ་ནི་ལགས། དམིགས་བསལ་དུ་དེ་བཟུམ་མའི་གི་སྟབས་མ་བདེཝ་འགྲོ་འགྲུལ་བཀག་དམ་གྱི་ནམ་དུས་ལུ་ཏེ་མི་དབང་རྒྱལ་བཙུན་མཆོག་གིས་དམིགས་བསལ་དུ་ལགས་ཨམ་སྲུ་དང་ཨ་ལུ་ལུ་རྩུབ་སྤྱོད་ཀྱི་གནས་སྟངས་འདི་བཟོད་བསྲན་མེད་པའི་གི་ཐུགས་བཞེད་གནང་སྟེ་གིས་སྦེ་ཏེ་དེ་བཟུམ་མའི་གི་ཞབས་ཏོག་མཐུན་རྐྱེན་འདི་ཚུ་དམིགས་བསལ་དུ་ཏེ་བཀའ་རྒྱ་དང་ལམ་སྟོན་གྱི་ཐོག་ལས་སྦེ་གཞི་བཙུགས་མཛད་གནང་འབདཝ་ད་ལུ་ཏེ་ད་ཅི་ཏེ་བཀོད་ཁྱབ་མདོ་ཆེན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན། ད་རང་ར་ཅོ་ཅོ་འདྲཝ་སྦེ་ལགས། ད་རང་ར་ཏེ་འདི་ནང་ལུ་ཏེ་མགུ་འཐོམ་མ་ཚུགསཔ་བཟུམ་མའི་གི་གནས་སྟངས་ལུ་མ་བཞུགས་པར་འབད་ཞིནམ་ལས་སྟབས་མ་བདེཝ་ཐོན་ཏེ་འབད་བ་ཅིན་འབྲེལ་བ་ཡོད་པའི་གི་གཙུག་སྡེ་འདི་ནང་གི་དཔྱ་ཁྲལ་དགོངས་ཡངས་ཨང་གི་ཏེ་བརྒྱུད་འཕྲིན་ཨང་གྲངས་ཚུ་གི་ཐོག་ལུ་སྦེ་ཏེ་དེ་སྦེ་ འབྲེལ་བ་འཐབ་སྟེ་གི་སྦེ་ཏེ་རྒྱབ་སྐྱོར་ལེན་དགོཔ་འདི་ཁག་ཆེ་ཟེར་དེ་སྦེ་ཞུ་གནང་སྟེ་དེ་སྦེ་ར་མཛད་གནང་ཞུ་ནི། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་མི་དབང་རྒྱལ་བཙུན་མཆོག་གི་བཀའ་སློབ་དང་ལམ་སྟོན་གྱི་ཐོག་ལུ་སྦེ་ཏེ་འདི་ཚུ་ག་ནི་བ་མཐུན་རྐྱེན་འདི་ཚུ་ཆ་ཚང་ཚང་བའི་གི་ཏེ་ང་བཅས་ར་ག་ནི་བ་མཐུན་རྐྱེན་འདི་ཚུ་སྡོད་གནས་འདི་ཚུ་ག་ནི་བ་ཏེ་ཞིང་ཁམས་དང་འབྲེལ་བའི་གི་ཏེ་འདི་ནང་ལུ་ཟ་ཁང་འདི་ཚུ་ལེགས་ཤོམ་སྦེ་ངོས་འཛིན་འབད་དེ་གི་སྦེ་འདི་ནང་ལུ་ད་སྟབས་མ་བདེཝ་ཡོད་པ་ཅིན་ཨམ་སྲུ་འབད་བ་ཅིན་ག་ཏེ་སྡོད་ནི་ཨིན་ན། ཕོ་རྒྱས་འབད་བ་ཅིན་ག་ཏེ་སྡོད་ནི། ཨ་ལུ་འབད་བ་ཅིན་ག་ཏེ་ལུ་བཞག་ནི། འདི་ཚུ་མཐུན་རྐྱེན་ག་ར་ཚང་བའི་གི་ཏེ་ས་གོ་ཚུ་ངོས་འཛིན་འབད་དེ་གི་སྦེ་ཏེ་གཞི་བཙུགས་མཛད་གནང་སྟེ་ཡོདཔ་ལུ་བརྟེན་ཏེ་གི་སྦེ་དེ་བཟུམ་མའི་གི་རྩུབ་སྤྱོད་དང་ཏེ་ནང་གི་གདུག་རྩུབ་ཚུ་བྱུང་པ་ཅིན་ཏེ་འདི་ཚུ་ཡང་བསྐྱར་དུ་ཞུ་གེ་ལགས། 100 100 འདི་ནང་ལུ་ཐད་ཀར་དུ་འབྲེལ་བ་འཐབ་སྟེ་གི་སྦེ་བཀའ་དྲིན་བསྐྱང་གནང་། དེ་ནང་ལུ་ཡང་དམིགས་བསལ་གྱི་རོགས་ཏེ་འདི་ནང་ལུ་ངོས་ལེན་མཛད་མི་གི་ཏེ་འགོ་དཔོན་སྡེ་ཚན་ཅིག་ར་སོ་སོ་སྦེ་ཡོདཔ་ལས་བརྟེན་ཏེ་སྦེ་ཐད་ཀར་དུ་རྒྱབ་སྐྱོར་འདི་ནཱ་བུ་གིས་ཞུ་ཚུགས། ཏེ་འདི་ཚུ་ཐུགས་ལས་ཡལ་མ་སོང་ཟེར་ཞུ་ནི་ལགས། ད་ནཱ་ལས་མར་ད་ང་བཅས་ཀྱི་དེ་བཟུམ་མའི་གི་འདི་ནང་ལུ་ད་རྒྱབ་སྐྱོར་དང་ལྷན་ཐབས་འབད་མི་ཅིག་འདི་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་འདི་ཨིནམ་ལུ་བརྟེན་ཏེ་གི་སྦེ་ད་རུང་ཏེ་འདི་ནང་གི་འགོ་དཔོན་དང་གཅིག་ཁར་ལུ་ཏེ་ང་བཅས་ཀྱིས་དྲི་ལན་འབད་དེ་གི་སྦེ་དེ་སྦེ་ཕུལ་གེ། ཏེ་འདི་ཚུ་ནང་ལུ་ཡང་ད་སྟབས་བདེཝ་མ་བདེཝ་དང་གྲ་སྒྲིག་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འཕྲོ་མཐུད་དེ་སྦེ་ར་གཟིགས་གནང་ཞུ་ནི། བཀའ་དྲིན་ཆེ།